མདོ་མཛངས་བླུན་ནང་ལས་བྲམ་ཟེ་ཤིང་ཚེར་ཟེར་མི་འདི་གི་གཏམ་རྒྱུད་འདི་བཤད་ནི། སྟོན་པ་བཅོམ་ལྡན་འདས་རྒྱ་གར་གྱི་གྲོང་ཁྱེར་མཉན་ཡོད་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་བཞུགས་ཅི་ན། ཡུལ་དེ་ན་བྲམ་ཟེ་ཤིང་ཚེར་ཟེར་མི་ཅིག་ཁོ་ར་ཆོ་རིགས་བཙུན་དྲགས་རིགས་རྒྱུད་མཐོ་དྲགས་ཕྱུགཔོ་འབྱོར་ལྡན་ཅིག་ཡོད་པས་ཟེར། ཏེ་ཁོ་ལུ་བུ་རྩ་ལས་སྐྱེ་མ་བཏུབ་པས་འབད་ཞིནམ་ལས་ཏེ་ཁོ་མུ་སྟེགས་པའི་སྟོན་པ་དྲུག་གི་སྦྱིན་བདག་ཅིག་ཨིན་དོ་མས། ཏེ་མུ་སྟེགས་པའི་སྟོན་པ་དྲུག་འབད་སར་སོང་སྦེ་སྦེ་ཏེ་ང་ལུ་བུའི་སྐལ་བ་ཅིག་འདུག་ག་མིན་འདུག་ཟེར་དྲིཝ་ད་ལུ་ཁོང་མུ་སྟེགས་པའི་སྟོན་པ་དྲུག་འདི་གིས་ཁྱོད་ལུ་བུ་རྩ་ལས་མི་འབྱུང་ཟེར། ཁྱོད་ལུ་བུའི་སྐལ་བ་མེད་ཟེར་སླབ་མས་ཟེར། བྲམ་ཟེ་འདི་ཁྱིམ་ནང་འོང་། ཏེ་གོ་ལ་དྲི་མ་ཡོད་མི་གི་འགེབས་ཅིག་གྱོན། མྱ་ངན་ཕོག་སྦེ་སྦེ་མ་དགའ་བར་སྡོད་ཅི་ཟེར། ཏེ་ཁོ་ར་དེ་སྦེ་མནོ་བསམ་བཏང་ཡི་ཟེར་མས་ད། དེ་ཅིག་གི་བར་ན་ཏེ་ང་ཚེའི་དུས་བྱས་སྦེ་འབད་བ་ཅིན་ངེའི་རྒྱུ་ནོར་ལོངས་སྤྱོད་ཚུ་བདག་འཛིན་འཐབ་མི་ཅིག་མིན་འདུག། དེ་ཚུ་ཡང་ག་ར་རྒྱལ་པོ་གིས་བཞེས་ནི་ཨིན་པས་ཟེར་སེམས་མ་དགའ་སྦེ་སྦེ་སྡོདཔ་ད་ལུ་ཏེ་བྲམ་ཟེ་འདི་གི་ཆུང་མ་བྲམ་ཟེ་འདི་གི་ཨམ་འདི་མས་ད། མོ་གི་ཆ་རོགས་དགེ་སློང་མ་ཅིག་ཡོད་པས་ཟེར་མས་ད། ཏེ་དགེ་སློང་མ་འདི་ཚར་གཅིག་འོང་ན་མོ་གི་ཁྱིམ་ནང་ལུ་ཐོན་ནུག་ཟེར་མས། ཏེ་མོ་གི་ཁྱོ་རྨགཔ་འདི་ཏེ་སེམས་མ་དགའ་བར་སྦེ་སྡོད་ས་ཏེ་དགེ་སློང་མ་འདི་གིས་མཐོང་སྦེ་འབད་ཞིནམ་ལས་ཏེ་དྲི་དྲིཝ་མས་ཟེར་མས། ཁོ་ག་ཅི་འབད་དཔ་ཨིན་ན་ཟེར་དྲིཝ་ད་ཏེ་བྲམ་ཟེ་གི་ཆུང་མ་འདི་གིས་ང་བཅས་ལུ་བུ་མེད། མུ་སྟེགས་པའི་སྟོན་པ་དྲུག་ལུ་དྲིས་ཏེ་འབདཝ་ད་ཁྱེད་ལུ་བུ་ཡི་གི་ཏེ་སྐལ་བ་མིན་འདུག་ཟེར་སླབ་ནི་འདི་གིས་ཁོ་སེམས་མ་དགའ་བར་སྡོདཔ་ཨིན་པས་ཟེར་དགེ་སློང་མ་འདི་ལུ་མོ་གིས་དེ་སྦེ་སླབ་ད་ལུ་དགེ་སློང་མ་འདི་གིས་མུ་སྟེགས་པའི་སྟོན་པ་དྲུག་གིས་ཏེ་མ་འོངས་པའི་གི་གནས་སྟངས་ཆ་ཚང་སྦེ་ཁོང་གིས་མི་ཤེས་ཟེར། དེ་བཞིན་གཤེགས་པ་ད་ལྟོ་འཇིག་རྟེན་ནང་བཞུགས་ཏེ་ཡོད་ཟེར། ཏེ་ཁོ་ཐམས་ཅད་མཁྱེན་པ་ཨིན་ཟེར། འདས་མ་འོངས་ལུ་ཐོགས་པ་མེད་པ་སྦེ་མཁྱེན་ཟེར། ཏེ་དེ་བཞིན་གཤེགས་པ་སངས་རྒྱས་ལུ་ང་བཅས་ལུ་བུ་ཡི་སྐལ་བ་ཡོད་ག་མེད་ག་ཟེར་ག་ཅི་སྦེ་མ་དྲིཝ། ཏེ་སངས་རྒྱས་ལུ་དྲིས་ད་ཟེར་མོ་ལུ་དེ་སྦེ་སླབ་ད་ཏེ་མོ་སེམས་དགའ། ཏེ་དེ་ནས་བྲམ་ཟེའི་ཆུང་མ་འདི་གིས་ཏེ་ཁོ་འབད་སར་སོང་སྦེ་སྦེ་ཏེ་དགེ་སློང་མ་འདི་གིས་ཨ་ནེམ་ཅིག་སླབ་ནི་འདུག། ང་བཅས་སངས་རྒྱས་ལུ་ཚར་གཅིག་དྲི་བར་འགྱོ་གེ་མེན་ན་ཟེརཝ་ད་ཏེ་བྲམ་ཟེ་འདི་སེམས་དགའ་སྟེ་སྦེ་ཏེ་ཁོང་གཉིས་གོ་ལ་གསརཔ་ཅིག་གྱོན་སྦེ་སྦེ་བཅོམ་ལྡན་འདས་ཀྱི་སྐུ་མདུན་ལུ་སོང་། སངས་རྒྱས་ཀྱི་ཞབས་ལུ་ཕྱག་ཕུལ་སྦེ་སྦེ་ད་ང་བཅས་ལུ་བུ་ཚུ་མེདཔ་ཨིན་ཟེར། བཅོམ་ལྡན་འདས་ཀྱིས་ཏེ་ང་བཅས་ལུ་བུ་ཡི་གི་སྐལ་བ་ཅིག་ཡོད་ག་མེད་ག་ཅིག་གཟིགས་གནང་ཟེར་སངས་རྒྱས་ལུ་ཞུ་བ་དེ་སྦེ་ཕུལ་ཡི་ཟེར། ཏེ་སངས་རྒྱས་ཀྱིས་བྲམ་ཟེ་ལུ་གསུངམ་མས་ད། བྲམ་ཟེ་ཁྱོད་ལུ་བུ་ཡི་སྐལ་བ་ཡོད་ཟེར། ཁྱོད་བསོད་ནམས་ཡང་ལྡན་ཟེར། ཁྱོད་ཀྱི་བུ་འདི་བསོད་ནམས་ཅན་ཅིག་སྐྱེ་འོང་། དེ་འབདཝ་ད་བུ་འདི་ཕོཝ་རྒྱགས་སྦེ་འབད་ཞིནམ་ཏེ་རབ་ཏུ་བྱུང་སྟེ་དགེ་སློང་འཛུལ་ནི་ཨིན་པས་ཟེརཝ་ད་ཏེ་བྲམ་ཟེ་འདི་གནམ་མེད་ས་མེད་སེམས་དགའ་སྦེ་སྦེ་ཏེ་སངས་རྒྱས་ཀྱིས་དེ་སྦེ་གསུངམ་ད་ལུ་ད་བུ་ཅིག་ར་སྐྱེ་ནི་ཡོདཔ་འདྲཝ་ཅིག་འབད་བ་ཅིན་ད་རབ་ཏུ་བྱུང་ད་འདི་འབད་རུང་ཏེ་བཏུབ་པས་ཟེར་མནོ་བསམ་བཏང་ཡི་ཟེར། དེ་ལས་ཁོང་བྲམ་ཟེ་གཉིསཔོ་འདི་གིས་སངས་རྒྱས་དགེ་འདུན་དང་བཅས་པ་གུང་ཚིགས་ལུ་གདན་འདྲེན་ཞུ་ཞུཝ་ཨིན་ཟེར། ཏེ་བཅོམ་ལྡན་འདས་ཀྱིས་ག་ནི་མ་གསུངམ་ཏེ་བྱོན་ནི་སྦེ་ཞལ་གྱིས་བཞེས་ཅི་ཟེར། ཏེ་དེ་ཚེ་ཉི་མ་གུང་ཚིགས་ཀྱི་དུས་ཚོད་ཅིག་ལུ་བབ་ད་ལུ་ཏེ་སངས་རྒྱས་དགེ་འདུན་དང་བཅས་པ་བྲམ་ཟེ་གི་ཁྱིམ་ནང་ལུ་ཏེ་བསོད་སྙོམས་ལུ་གུང་ཚིགས་ལུ་བྱོན་ཡི་ཟེར། ཏེ་བྲམ་ཟེ་བཟའ་མི་གཉིསཔོ་འདི་གིས་ཏེ་གདན་བཏིང་། སངས་རྒྱས་འཁོར་དང་བཅས་པ་དེ་གུ་ལུ་བཞུགས་བཅུག། ཏེ་བྲམ་ཟེ་ཁྱོ་ཤུག་གཉིསཔོ་འདི་གིས་གུས་ཞབས་དང་བཅས་འབད་ཞིནམ་བསོད་སྙོམས་ཕུལ་ཡི་ཟེར། ཏེ་བསོད་སྙོམས་བཞེས་སྦེ་འབད་ཞིནམ་སངས་རྒྱས་དགེ་འདུན་དང་བཅས་པ་ལོག་བྱོན་བྱོནམ་ཨིན་ཟེར། ཏེ་ནཱ་ལས་ཕར་ལོག་བྱོན་མི་གི་ལམ་ཁ་ལུ་ཏེ་སྤང་དགའ་ཏོག་ཏོ་ཅིག་ཡོད་པས་ཟེར། དེ་ནང་ལུ་ཆུ་མིག་ཆུ་ཡི་རྫིང་ཅིག་ཡོད་ཟེར། སངས་རྒྱས་བཅོམ་ལྡན་འདས་དགེ་སློང་གི་དགེ་འདུན་དང་བཅས་པ་དེ་ཁ་ལུ་ཉལ་ཚུགས་སྦེ་སྦེ་ཏེ་ཆུ་ཡི་རྫིང་དེ་ཁ་ལས་ཆུ་དབོག་ཏེ་རྐངམ་འཁྱུ་ལགཔ་འཁྱུ་སྦེ་སྦེ་བཞུགས་བཞུགསཔ་ཨིན་ཟེར། ཏེ་སྤྲེའུ་ཅིག་འོང་ཞིནམ་སྤྱ་ཨིན་མས། ད་སྤྱ་ཅིག་འོང་ཞིནམ་ཀུན་དགའ་བོ་ལས་ལྷུང་བཟེད་ལེནམ་མས་ཟེར་མས། ཏེ་ཀུན་དགའ་བོ་གིས་ལྷུང་བཟེད་འདི་ཏེ་བཅག་ད་འོང་ཟེར་མནོ་བསམ་བཏང་སྟེ་སྦེ་མ་བྱིན་པར་བཞགཔ་ད་སངས་རྒྱས་ཀྱིས་གསུངམ་མས་ཟེར་མས། ཀུན་དགའ་བོ་ལྷུང་བཟེད་འདི་སྤྲེའུ་འདི་ལུ་བྱིན་ད་ཟེར་བཀའ་གནངམ་མས་ཟེར། དེ་ལས་ཀུན་དགའ་བོ་གིས་ཁོ་གི་ལྷུང་བཟེད་འདི་སྤྲེའུ་འདི་ལུ་བྱིན་ད་ཡི་ཟེར་མས། སྤྲེའུ་འདི་གིས་ཤིང་ཁར་འཛེགས་སོང་ཞིནམ་ཤིང་ཁ་ལས་ཏེ་དེ་ལས་སྦྲང་རྩི་ཤིང་ཐོག་འདི་ཚུ་ཏེ་ལྷུང་བཟེད་བཀང་སྦེ་འབད་ཞིནམ་སངས་རྒྱས་ལུ་ཕུལཝ་མས་ཟེར། ཏེ་སངས་རྒྱས་ཀྱིས་ ཏེ་ལྷུང་བཟེད་ཀྱི་ནང་གི་སྦྲང་རྩི་ཤིང་ཏོག་འདི་ཚུ་ལུ་ཏེ་དྲི་མ་འདུག་མི་གཙང་བ་འདུག། ཨ་ནི་ཕར་ཏེ་བསལ་བཏང་སྦེ་སྦེ་ཕུལ་ཤིག་ཟེར་ཏེ་གསུངམ་ད་ལུ་སྤྲེའུ་འདི་གིས་ཏེ་སྲིནམོ་འབུཔ་ཤི་ཤུ་གི་ཏེ་ཡོད་མི་ཚུ་ག་ར་ཕར་བསལ་སྦེ་སྦེ་ཏེ་དེ་ལས་སངས་རྒྱས་ལུ་ཕུལ་ཡི་ཟེར། དེ་ལས་བཅོམ་ལྡན་འདས་ཀྱིས་སྦྲང་རྩི་ལྷུང་བཟེད་བཀང་མི་འདི་བཞེས་སྦེ་སྦེ་ཞིནམ་ལས་སྦྲང་རྩི་འདི་ཆུ་དང་གཅིག་ཁར་འཇོ་ཤིག་ཟེར་བཀའ་གནངམ་མས་ཟེར། དེ་ལས་སྤྲེའུ་འདི་གིས་ཆུ་དང་གཅིག་ཁར་འཇོ་སྦེ་སྦེ་དོ་རུང་སངས་རྒྱས་ལུ་ཕུལཝ་ད་ཏེ་སངས་རྒྱས་ཀྱིས་བཞེས། དགེ་སློང་གི་དགེ་འདུན་འདི་ཚུ་ལུ་བགོ་བཤའ་རྐྱབ་གནང་སྦེ་ག་ར་ཏེ་ངོམས་ཤིང་ཚིམ་སྦེ་ཏེ་བཞེས་ད་ཡི་ཟེར། ཏེ་དེའི་སྐབས་སུ་སྤྲེའུ་འདི་གནམ་མེད་ས་མེད་སེམས་དགའ། ཏེ་དེ་ལས་ཤིང་གུ་ལས་ཕར་ཕར་མཆོང་ཚུར་མཆོང་། ཏེ་དེ་ལས་འཆམ་རྐྱབ་སྦེ་འབད་ཡི་ཟེར། སྤྲེའུ་ཤིང་གུ་ལས་སྦོ་ཏོ་རུལ་ཏེ་སྦེ་ཏེ་དེ་ལས་ཤི་སོ་ཡི་ཟེར། ཏེ་སངས་རྒྱས་དགེ་འདུན་དང་བཅས་པ་ལུ་ཁོ་གིས་སྦྲང་རྩི་ཕུལ་ཡི་གི་ཤིང་ཏོག་ཕུལ་ཡི་གི་ཏེ་བསོད་ནམས་འདི་གིས་སྦེ་ཤིཝ་ད་ཏེ་སངས་རྒྱས་ཀྱི་ཐུགས་སྨོན་དེ་ལས་བརྟེན་ཞིནམ་ལས་ཏེ་སྤྲེའུ་འདི་ཤིཝ་ཅིག་ཕྲང་ཕྲང་ས་ར་ཁོང་བྲམ་ཟེ་གཉིས་ཀྱི་བུ་ཚུ་སྦེ་ཏེ་བྲམ་ཟེ་གི་ཆུང་མ་ཨམ་འདི་གི་ཕོ་བ་ལུ་ཏེ་ཆགས་ཆི་ནུག་ཟེར། ཏེ་ཟླཝ་ཚང་སྦེ་འབད་ཞིནམ་ལས་ཏེ་བུ་ཚུ་མཚན་དང་ལྡན་པ་ཏེ་མཐོངམ་ཙམ་ཅིག་གིས་གཞན་གྱི་ཡིད་འཕྲོག་ཚུགསཔ་འཇའ་རིསམ་ཅིག་ཏེ་དེ་ནང་སྐྱེས་ཡི་ཟེར། ཏེ་བུ་ཚུ་འདི་སྐྱེ་བའི་སྐབས་སུ་ལུ་ཏེ་ཁྱིམ་གྱི་ནང་ན་ལུ་ཧོན་སྟོངམ་མེན་མ་ཤེས་ཡོད་ཚད་ཅིག་ག་ར་སྦྲང་རྩི་གིས་གང་སྟེ་སྦེ་ཨ་ནི་སྦེ་སྐྱེས་ནུག་ཟེར། ཏེ་བྲམ་ཟེ་ཁྱོ་ཤུག་གཉིསཔོ་འདི་གནམ་མེད་ས་མེད་ཡ་མཚན་ཆེ་སྟེ་སྦེ་ཏེ་མཚན་མཁན་ལུ་ཏེ་ཨ་ལུ་གི་སྐྱེ་རྩིས་ཅིག་ཏེ་ལྟ་བཅུག་བཅུགཔ་ཨིན་ཟེར། ཏེ་མཚན་མཁན་འདི་གིས་དྲིཝ་མས་ཟེར་མས། ཁྱེད་ཀྱི་ཨ་ལུ་འདི་སྐྱེ་ཡི་གི་སྐབས་སུ་ལུ་རྟགས་མཚན་ག་ཅི་ཤར་ཡི་གོ་ཟེར། ཏེ་ཁོང་གིས་ང་བཅས་ཀྱི་ཁྱིམ་ནང་དེ་ཚེ་ཧོན་སྟོངམ་མེན་མ་ཤེས་ཡོད་ཚད་ག་ར་སྦྲང་རྩི་གིས་གང་སྟེ་སྦེ་འོང་ཡི་ཟེརཝ་ད། ཏེ་དེ་ལས་མཚན་མཁན་འདི་གིས་དེ་སྦེ་འབད་བ་ཅིན་ཁྱེད་ཀྱི་ཨ་ལུ་འདི་གི་མིང་སྦྲང་རྩི་མཆོག་ཟེར་མིང་དེ་སྦེ་བཏགས་དགོ་པས་ཟེར་མིང་དེ་སྦེ་བཏགས་གནངམ་མས་ཟེར། དེ་ལས་བུ་ཚུ་འདི་རིམ་པ་བཞིན་དུ་ཕོཝ་རྒྱས་སྦེ་འབད་ཞིནམ་ལས་ཏེ་ཕམ་ལུ་ང་རབ་ཏུ་བྱུང་དགེ་སློང་འཛུལ་ནི་ཨིན་ཟེར་ཏེ་སླབ་ད་ལུ་ཕམ་གིས་བུ་ཚུ་ལུ་ཆགས་ཏེ་སྦེ་ཏེ་གནང་བ་བྱིན་མ་བཏུབ་ཟེར། ཏེ་བུ་ཚུ་འདི་གིས་ལོག་ཅི་ལོག་ཅི་ར་དགེ་སློང་རབ་ཏུ་བྱུང་ནི་ཨིན་ཟེར་ཏེ་སླབ་སྦེ་སྦེ་ཏེ་ད་ག་དེམ་ཅིག་སྦེ་ཁྱེད་ཀྱིས་ང་རབ་ཏུ་བྱུང་མ་བཅུག་པ་ཅིན་ང་ང་ར་གིས་ང་ར་ཏེ་དེ་ལས་ཤི་ཡང་ཧུམ་ཟེར་ཤི་ཧུམ་ཟེར་སླབ་ད་ལུ་ཏེ་ཕམ་འདི་ཚུ་ཚ་གྱང་ལངས་ཏེ་སྦེ་ཏེ་དེ་ལས་ཕམ་གཉིས་བསྟུན་གྲོས་རྐྱབ། ད་ཧེ་མ་སངས་རྒྱས་ཀྱིས་བུ་ཚུ་འདི་རབ་ཏུ་བྱུང་ནི་ཨིན་ཟེར་གསུངས་གསུངསམ་ཨིན། ད་ལྟ་མ་ཁོ་གི་སྲོག་དང་བྲལ་ཏེ་སྦེ་འབད་བ་ཅིན་ང་བཅས་ཀྱིས་བལྟ་མི་ཚུགས། ད་དེ་བ་འདི་བུ་འདི་ལུ་གནང་བ་བྱིན་ད་གེ་ཟེར་ཏེ་ཕ་མ་གིས་གནང་བ་བྱིན་སྦེ་སྦེ་ཏེ་ཁོ་རབ་ཏུ་བྱུང་། ཏེ་སངས་རྒྱས་ཀྱི་སྐུ་མདུན་ལུ་རབ་ཏུ་བྱུང་དགེ་སློང་འཛུལ། དེ་ལས་སངས་རྒྱས་ཀྱིས་ཏེ་བདེན་པ་བཞི་གི་ཆོས་བསྟན་སྦེ་སྦེ་ཏེ་སེམས་རྣམ་པར་གྲོལ་ཏེ་སྦེ་ཟག་པ་ཉོན་མོངས་པ་ཀུན་ཟད་དགྲ་བཅོམ་པའི་འབྲས་བུ་ཐོབ་ཡར་སོ་ཡི་ཟེར། ཏེ་དགེ་སློང་སྦྲང་རྩི་མཆོག་འདི་ཁོང་ར་དགེ་སློང་དགེ་འདུན་དང་བཅས་སྦེ་ཞིནམ་ལས་ཏེ་གྲོང་ཁྱེར་ནང་ལས་ཕར་སེམས་ཅན་གྱི་དོན་ལུ་ཏེ་འགྲོ་དོན་ལུ་བྱོན་མི་གི་སྐབས་སུ་ལུ་ཁ་སྐོམ་ཅིག་ནམ་མཁའ་ལས་མར་ལྷུང་བཟེད་སྦྲང་རྩི་གིས་བཀང་མི་ཁོ་གི་ལག་པ་ལུ་རང་བཞིན་གྱིས་བབས་ཏེ་སྦེ་འོང་ནི་འདུག་ཟེར། ཨ་ནི་བཟུམ་མའི་བསོད་ནམས་ཅིག་ཡོད་ཟེར་ཁོ་ལུ། ཏེ་ཀུན་དགའ་བོ་གིས་བཅོམ་ལྡན་འདས་ལུ་ཞུ་ད་དོ་མས། ད་དགེ་སློང་སྦྲང་རྩི་མཆོག་འདི་གིས་ཧེ་མ་བསོད་ནམས་ག་ཅི་བཟུམ་ཅིག་བསགས་ཏེ་སྦེ་ཏེ་ཁོ་ལུ་ཏེ་ཁ་སྐོམ་མི་སྐབས་ནང་སྦྲང་རྩི་གི་ལྷུང་བཟེད་སྦྲང་རྩི་གང་མི་གི་ལྷུང་བཟེད་རང་བཞིན་གྱིས་བབས་ཏེ་སྦེ་འོང་ནི་འདུག་ཟེར། རབ་ཏུ་བྱུང་སྟེ་སྦེ་དགྲ་བཅོམ་པ་ཡང་ཐོབ། ཏེ་ཡུན་མ་རིངམ་ར་དགྲ་བཅོམ་པ་ཐོབ་ཆོག་མས། ག་ཅི་ཨིན་ན་ཟེར་ཞུ་ན་སངས་རྒྱས་ཀྱིས་གསུངམ་མས། ད་ཀུན་དགའ་བོ་ལུ་ཀུན་དགའ་བོ་ཟེར། ཧེ་མ་ང་བཅས་བྲམ་ཟེ་ཤིང་རྩི་རི་ཟེར་མི་འདི་གིས་བོ་སྟེ་སྦེ་ཁོ་གི་ཁྱིམ་ནང་ལུ་ང་བཅས་བསོད་སྙོམས་ལུ་སོང་ཡི། ཁྱོད་དྲན་མས་ག་ཟེར། ང་བཅས་གུང་ཚིགས་བཞེས་སྦེ་སྦེ་ཕར་ལས་ཚུར་འོངམ་ད་ལུ་ཏེ་སྤང་ནང་ལུ་ཆུའི་རྫིང་ཅིག་གི་སོ་ཏེ་ངལ་འཚོ་སྡོད་པའི་སྐབས་སུ་ལུ་སྤྲེའུ་ཅིག་གིས་ཁྱོད་ལས་ལྷུང་བཟེད་ལེན་ཡི་མེན་ན། དེ་ཁྱོད་དྲན་མས་ག་ཟེར། ཏེ་ཨ་ནི་གི་སྐབས་སུ་ལུ་སྤྲེའུ་འདི་ང་བཅས་ལུ་ལྷུང་བཟེད་སྦྲང་རྩི་གིས་བཀང་སྦེ་སྦེ་ཕུལ་ཞིནམ་ལས་ཏེ་སངས་རྒྱས་དགེ་འདུན་དང་བཅས་པ་ལུ་སྦྲང་རྩི་ཕུལ་སྦེ་སྦེ་སྤྲེའུ་སེམས་དགའ་སྟེ་མཆོང་རྐྱབ་སྦེ་ཟེར་ཤིང་གུ་ལས་མར་འབོབ་རུལ་ཤི་ཡི་མེན་ན་ཟེར། ཨ་ནི་དྲན་མས་ག་ཟེར་དྲིཝ་མས་ཟེར། ཏེ་ཀུན་དགའ་བོ་གིས་དྲན་མས་ཟེར་ཞུཝ་ད་ལུ་ཨ་ནི་ང་བཅས་ལུ་སྦྲང་རྩི་ཕུལ་མི་གི་སྤྲེའུ་འདི་ཏེ་དགེ་སློང་སྦྲང་རྩི་མཆོག་འདི་ཨིན་ཟེར། ཁོ་སངས་རྒྱས་དགེ་འདུན་དང་བཅས་པ་ལུ་ཏེ་སྦྲང་རྩི་ཕུལ། དེ་ཡི་གི་སེམས་དགའ་བའི་གི་བསོད་ནམས་འདི་གིས་སྦེ་ཏེ་དེ་ལས་ཁོ་བྲམ་ཟེ་གི་ཏེ་བུ་ཚུ་སྦེ་དེ་སྦེ་སྐྱེ་དགོཔ་ཨིན་ཟེར། ད་ཨ་ནི་གི་བསོད་ནམས་འདི་གིས་ད་རེས་ཁོ་ལུ་སྦྲང་རྩི་ལྷུང་བཟེད་བཀང་མི་ཐོབ། ཏེ་སངས་རྒྱས་དང་མཇལ། ཏེ་ཆོས་ཉན་དགྲ་བཅོམ་པའི་འབྲས་བུ་ཐོབ་མི་འདི་རྒྱུ་མཚན་ཨ་ནི་གིས་ཨིན་པས་ཟེར་ཞུ་ཡི་ཟེར་མས། དེ་ལས་ཀུན་དགའ་བོ་གིས་པུས་མོ་སར་བཙུགས་སྦེ་སྦེ་བཅོམ་ལྡན་འདས་ལུ་དོ་རུང་ཞུ་ཞུཝ་མས། ཏེ་དགེ་སློང་སྦྲང་རྩི་མཆོག་འདི་ཉེས་པ་ག་ཅི་བཟུམ་ཅིག་སྦེ་ཁོ་སྤྲེའུ་ལུ་སྐྱེ་དགོཔ་ཨིན་ན་ཟེར་བྱ་ལུ་ག་ཅི་སྦེ་སྐྱེ་ཤེས་ན་ཟེར་ཞུ་ཡི་ཟེར། དེ་ལས་བཅོམ་ལྡན་འདས་ཀྱིས་དོ་རུང་ཀུན་དགའ་བོ་ལུ་གསུངམ་མས་ད། སྔོན་འདས་པའི་གི་དུས་ན་སངས་རྒྱས་འོད་སྲུང་འཇིག་རྟེན་ན་བྱོན་མི་སྐབས་སུ་ལུ་དགེ་སློང་གསརཔ་འཛུལ་མི་ཅིག་གིས་རོགས་དགེ་སློང་རྒན་པ་ཅིག་ལུ་ཏེ་དགེ་སློང་རྒན་པ་འདི་ཕར་དང་ཚུར་མཆོང་འགྱོ་ས་མཐོངམ་ད་ལུ་དགེ་སློང་གསརཔ་འདི་གིས་དགེ་སློང་རྒན་པ་འདི་ལུ་ཁྱོད་སྤྲེའུ་དང་འདྲ་ཡ་ཟེར་བྱ་དང་འདྲ་ཡ་ཟེར་སླབ་ད་ནུག་ཟེར། ཏེ་དགེ་སློང་རྒན་པ་འདི་གིས་ཨ་ལོ་ཁྱོད་ཀྱིས་ང་ངོ་ཤེས་ག་ཟེར་དྲིཝ་ད་ལུ་ཏེ་དགེ་སློང་གཞོན་པ་འདི་གིས་ཏེ་ཁྱོད་སངས་རྒྱས་འོད་སྲུང་གི་དགེ་སྦྱོང་ཨིན་མས། ཏེ་ག་ཅི་སྦེ་མི་ཤེས་པ་ཟེར་སླབ་ད་ལུ་ཏེ་ཁྱོད་ཀྱིས་ང་ངོ་མི་ཤེས་པས། ང་དགེ་སྦྱོང་སྤྱིར་བཏང་འདི་མེན་ཟེར། ང་འབྲས་བུ་བཞི་ཐོབ་པའི་གི་འཕགས་པའི་གི་གང་ཟག་ཅིག་ཨིན་ཟེར་སླབ་ད་ལུ་ཏེ་དགེ་སློང་གཞོན་པ་འདི་ཏེ་དེ་ལས་འདྲོག་སྟེ་གཟུགས་ཁ་བ་སྤུ་ཡང་ཡར་ལྡང་སྦེ་སྦེ་ཝའི་ད་རུང་འཕགས་པའི་གང་ཟག་ལུ་ང་གིས་བྱ་དང་འདྲ་ཡ་ཟེར་སྐུར་པ་བཏབ་ད་ནུག་ཟེར་ཁོ་གིས་བཤགས་པ་ཅིག་ཕུལ་ནུག་ཟེར། ད་ཨ་ནི་ཏེ་ཁོ་བཤགས་པ་ཕུལ་ནི་འདི་གིས་ཁོ་དམྱལ་བ་ལུ་མ་སྐྱེས་ཟེར། ཏེ་འཕགས་པའི་གང་ཟག་དགྲ་བཅོམ་པ་ལུ་ཏེ་བྱ་དང་འདྲ་ཡ་ཟེར་བའི་གི་ཁ་ཅིག་བཏང་ད་ནི་འདི་གིས་ཁོ་སྐྱེ་བོ་500་ཟེར་མི་འདི་ཏེ་སྤྲེའུ་སྦེ་བྱ་སྦེ་སྐྱེ་དགོཔ་བྱུང་ནུག་ཟེར། ཏེ་ཧེ་མ་ཡང་ཁོ་རབ་ཏུ་བྱུང་སྟེ་སྦེ་ཚུལ་ཁྲིམས་སྲུང་སྦེ་སྦེ་འབད་ཡི། ད་ལྟོ་ཡང་ང་དང་ཕྱད་དེ་སྦེ་ད་ཁོ་སྒྲིབ་པ་ཀུན་དག་སྟེ་སྦེ་ད་འཁོར་བ་ལས་གྲོལཝ་ཨིན་ཟེར། ཀུན་དགའ་བོ་ཟེར། དེའི་ཚེ་དེའི་དུས་ན་དགེ་སློང་གཞོན་ནུ་འདི་ག་ཨིན་ན་ཤེས་ག་ཟེར། ད་ཨ་ནི་དགེ་སློང་གཞོན་ནུ་རོགས་འཕགས་པའི་གང་ཟག་ལུ་བྱ་དང་འདྲ་ཡ་ཟེར་སྐུར་པ་བཏབ་མི་འདི་ཏེ་ད་རེས་དགེ་སློང་སྦྲང་རྩི་མཆོག་འདི་ཨིན་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་གསུངམ་ད་ལུ་ཏེ་དེ་ཁར་ཡོད་པའི་གི་ཏེ་འཁོར་འདི་ཚུ་ག་ར་སངས་རྒྱས་ཀྱི་གསུང་ལུ་ཡིད་ཆེས། ལུས་ངག་ཡིད་གསུམ་གྱི་ཏེ་ཉེས་པ་འདི་ཚུ་ཏེ་དམ་དུ་སྦེ་བསྲུང་། ཏེ་ཀུན་དགའ་བོ་དང་དེ་ཁར་གྱི་འཁོར་འདི་ཚུ་གིས་ཨའོ་ལུས་ངག་ཡིད་གསུམ་གྱི་ལས་ཟེར་མི་འདི་ཏེ་མ་བསྲུང་པ་ཅིན་ཏེ་རྩ་ལས་ར་མི་བཏུབ་པས། ཏེ་ད་དགེ་སློང་འདི་ཧེ་མ་ངག་གི་ལས་མ་བསྲུང་པར་སྐྱེ་བོ་500་ཟེར་མི་འདི་བྱ་ལུ་སྐྱེ་དགོཔ་བྱུང་ནུག་ཟེར་ཞུཝ་ད་ལུ་སངས་རྒྱས་ཀྱིས་ཀུན་དགའ་བོ་ཁྱོད་ཀྱིས་སླབ་དོ་བཟུམ་སྦེ་ཨིན་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་བཀའ་སྩལ། དེ་ནང་ལུ་བདེན་པ་བཞིའི་ཆོས་སྟོན་ཏེ་སྦེ་ཏེ་ལུས་ངག་ཡིད་གསུམ་གྱི་ལས་རྣམ་པར་དག། སེམས་ཀྱི་དྲི་མ་ཀུན་དང་བྲལ་ཏེ་སྦེ་ལ་ལུ་ཅིག་རྒྱུན་དུ་ཞུགས་པའི་འབྲས་བུ་ཐོབ། ལ་ལུ་ཅིག་ཕྱིར་འོང་བའི་འབྲས་བུ་ཐོབ། ལ་ལུ་ཅིག་ཕྱིར་མི་འོང་བའི་འབྲས་བུ་ཐོབ། ལ་ལུ་ཅིག་དགྲ་བཅོམ་པའི་འབྲས་བུ་ཐོབ་སྦེ་སྦེ་ཏེ་ལ་ལུ་ཅིག་གིས་བླ་ན་མེད་པ་རྫོགས་པའི་བྱང་ཆུབ་ཏུ་སེམས་བསྐྱེད། ལ་ལ་ཕྱིར་མི་ལྡོག་པའི་ས་ལུ་གནས་སྦེ་སྦེ་ཏེ་དེ་ཚེ་དེ་ནང་ལུ་ཏེ་འབྲས་བུ་ཐོབ་མི་ལེ་ཤ་ཅིག་དེ་སྦེ་ཐོན་ཡི་ཟེར། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་ཝའི་ནང་པ་སངས་རྒྱས་པའི་གི་ཆོས་ཟེར་མི་འདི་མ་གཞི་ཚེ་འདི་ལུ་ཡང་ཏེ་གནས་སྐབས་ཀྱི་ཕན་པ་འདི་འདི་འདུག། ད་ནང་པ་སངས་རྒྱས་པའི་གི་ཆོས་འདི་གིས་སྐྱེ་བ་ཕྱི་མ་ལུ་ཕན་ཐོགས་ར་ཟེར་སླབ། ད་སྐྱེ་བ་ཕྱི་མ་ཟེར་མི་ཅིག་ཡོད་ག་མས་ཟེར་ཁྱེད་ཀྱིས་ཨ་ནི་སྦེ་མནོ་བསམ་བཏང་། སྐྱེ་བ་ཕྱི་མ་ཟེར་མི་ཅིག་ཡོད་ག་ཟེར་བ་འདྲཝ་ཅིག་འབད་བ་ཅིན་ཨ་ནཱ་སངས་རྒྱས་ཞལ་བཞུགས་པའི་གི་སྐབས་སུ་ལུ་ཏེ་དགེ་སློང་སྦྲང་རྩི་མཆོག་འདི་ཁོ་གི་ཚེ་སྔ་མ་འདི་བྱ་སྦེ་སྐྱེས་སྡོད་ནུག། སྐྱེ་བ་དེའི་ཤུལ་མ་འདི་ཏེ་ཁོ་ར་གི་བྱ་སྦེ་སྐྱེས་པའི་སྐབས་སུ་ལུ་སྦྲང་རྩི་ཏེ་ལྷུང་བཟེད་བཀང་སྟེ་སྦེ་སངས་རྒྱས་དགེ་འདུན་དང་བཅས་པ་ལུ་ཕུལ་བའི་གི་བསོད་ནམས་ཀྱིས་སྦེ་ཏེ་ཁོ་སྐྱེ་བ་དེའི་ཤུལ་མ་ཏེ་མི་ལུས་ཐོབ་ནུག་པ་ཨིན་མས་གོ། ཨ་ནི་ཚུ་གི་གཏམ་རྒྱུད་འདི་གོ་ཞིནམ་ལས་ཨའོ་ཚེ་སྔ་ཕྱི་ཟེར་མི་འདི་འདུག་ར་འདུག། ཚེ་ད་རེས་བསོད་ནམས་བསགས་པ་ཅིན་འབདན་ཚེ་ད་རེས་བསགས་པའི་གི་བསོད་ནམས་འདི་གིས་ཚེ་འདི་ལུ་ཕན་མ་ཚད་ཚེ་ཕྱི་མ་ལུ་ཡང་ཕན་མས་ཟེར་མི་ཅིག། ཏེ་ཨ་ནི་གི་གཏམ་རྒྱུད་འདི་ལས་ཅིག་ཁྱེད་ཀྱིས་ཨ་ནི་སྦེ་ཧ་གོ་དགོ་ཟེར། ཅིག་ཁ་ཐུག་ལས་ང་བཅས་ར་ད་རེས་ནངས་པ་མི་གི་ལང་ཤོར་བཟུམ་ཅིག་སྦེ་ཡར་སོ་ནུག། མི་གིས་དེ་སྡིག་པ་ཨིན་ཟེར་མནོ་བསམ་བཏང་ར་མི་བཏང་མས། ང་བཅས་ར་གི་ཁ་འདི་ག་དེམ་ཅིག་རོགས་གུ་ཁ་ངན་པ་སླབ། རོགས་གུ་སྐྱོན་བཤད་རྐྱབ། རོགས་གུ་ཁ་བྱེ་མ་རྐྱབ་སྦེ་སྦེ་ཏེ་ཨ་ནི་བཟུམ་མའི་གི་ཁ་ངན་པ་འདི་ང་བཅས་ཀྱིས་སླབ་ནི་འདི་ཏེ་ཡ་ང་བག་ཚ་ག་ནི་མེད་པར་ཏེ་དེ་ལས་ཁ་ཡི་སྡིག་པ་འདི་སྦོམ་སྦེ་ར་བསགས་མས། ཨ་ནཱ་སངས་རྒྱས་ཀྱི་གཏམ་རྒྱུད་འདི་ནང་ལུ་གཏམ་རྒྱུད་100་ཅིག་ཡོད་པ་ཅིན་གཏམ་རྒྱུད་50 60་ཅིག་ག་ར་ཁ་ངན་པ་སླབ་སླབ་པའི་གི་ཉེས་དམིགས་ཙང་ཙང་ཨིན། ཉེས་དམིགས་གཞན་ཚུ་འདི་ང་བཅས་ཀྱིས་མནོཝ་མེད་པར་བསམ་པ་འདི་གིས་ངན་པ་ཅིག་མནོ་རུང་ཨའོ་དེ་མི་བཏུབ་སྨ་རེ་ཟེར་མི་ཅིག། ལུས་འདི་གིས་ལཱ་ངན་པ་ཅིག་འབད་རུང་དེ་མི་བཏུབ་སྨ་རེ་ཟེར་མི་ཅིག་ག་གིས་མནོ་ཡི། ཁ་ངན་པ་འདི་སླབ་པ་ལུ་ཏེ་ཤོབ་རྐྱབ་པ་ལུ་ཁ་ངན་པ་སླབ་པ་ལུ་རོགས་གུ་སྐྱོན་བཤད་རྐྱབ་པ་ལུ་རོགས་གུ་བྱེ་མ་རྐྱབ་པ་ལུ་ཨ་ནི་མང་ཆེ་བ་ཅིག་གིས་སྡིག་པ་ཨིན་ཟེར་མནོ་ར་མི་མནོ་ཡི། ཨ་ནི་འབད་ནི་འདི་གིས་ཁ་ངན་པའི་གི་ཉེས་དམིགས་འདི་ཏེ་མང་ཆེ་བ་ཅིག་ཨ་ནཱ་ད་ལྟོ་ལས་ངན་ད་ སྟབས་མ་བདེཝ་སྐྱིད་སྡུག་སྡུག་བསྔལ་སྦོམ་སྦེ་ཕོག་མི་འདི་མང་ཆེ་བ་ར་ཁ་ངན་པ་ལ་སླབ་པའི་གི་ཉེས་དམིགས་ཨིན་པས། ཏེ་ཉེས་དམིགས་གཞན་ཚུ་ཉེས་དམིགས་ཨིན་ཟེར་ཤེས་སྦེ་བཤགས་པ་ཡང་ཕུལཝ་མས། ཉེས་པ་དེ་ལས་ལྡོག་མས་པ། ཁ་ངན་པ་འདི་ཏེ་ག་ར་གིས་ཏེ་ཉེས་པ་ཨིན་ཟེར་མནོ་བསམ་བཏང་ར་མི་བཏང་མས། རང་གིས་ཤེས་ཤེས་མཐོང་མཐོང་ར་ཏེ་དེ་ལས་སླབ་འགྱོ། མ་ཤེས་མ་མཐོང་མ་སྦེ་སླབ་འགྱོ་སྦེ་སྦེ། ཏེ་ལ་ལུ་ཅིག་གིས་ཏེ་རང་གིས་ཏེ་བླ་མ་སྦེ་བསྟེན། བླ་མ་དེ་ལས་ལོ་མ་ཁེ་ཏེ་ཆོས་ཞུ། ཆོས་ཞུ་ཚརཝ་ད་ལུ་དེ་ལས་ཏེ་བླམ་འདི་ལས་ཆོས་ཞུ་ཞུ་ར་བལྟ་ཞིན་ན་ཏེ་དེ་ལས་ད་བླམ་འདི་གི་སློབ་མ་ལེ་ཤ་ཅིག་ཡོད་སྦེ་སྦེ་འབད་བ་ཅིན་ཏེ་དང་པ་ར་རང་ཨ་ཙི་ཙི་མ་འཆམ། རང་གི་སེམས་ཁ་ལུ་མ་བབ། རང་གི་མི་གཞི་ཅིག་མེད་པ་ཅིན་དེ་ལས་ཨ་ནི་མི་འདི་གིས་ཏེ་དེ་ལས་སྐུ་ལས་ཏེ་ལོ་རྒྱུས་ལེ་ཤ་ཏེ་ཕར་ངོམ་པ་མེད་མི་གི་ངོམ་པ་ཨིན་མི་གི་ལོ་རྒྱུས་བླམ་འདི་ལུ་ཞུ་ལོ་གེ། ངོམ་པ་མེད་མི་གི་ལོ་རྒྱུས་ང་ཨ་ནི་སྦེ་བཟོ་སླབ་ད་ནི། ཨ་ནི་སྦེ་བཟོ་སླབ་པ་ཅིན་བླ་མ་གིས་ཁོང་ལུ་ཐུགས་མ་དགྱེས་པར་ཡར་འགྱོ། དེ་ལས་ཏེ་ཟེར་ཨ་ནི་བཟུམ་སྦེ་མནོ་བསམ་བཏང་སྟེ་ཏེ་བློ་ལེ་ཤ་ཅིག་བཟོ་སྟེ་ཏེ་བླ་མ་ལུ་ཨ་ནི་བཟུམ་སྦེ་ཞུ། ཏེ་རང་གིས་བླ་མ་ལུ་མགུ་སྐོར་འདི་རྩ་ལས་རྐྱབ་ནི་མི་འོང་། ཏེ་ཨ་ནི་ཚུ་ནཱ་གཏམ་རྒྱུད་ནང་ཐོནམ་ད་ལུ་ང་གིས་ཁྱེད་ར་ཆ་ཁྱབ་ལུ་དྲན་པ་སྦེ་སླབ་ད་པས། ཏེ་ཨ་ནི་འབདཝ་ད་ནམ་ར་འབད་ས་ཅིག་རུང་ང་བཅས་ར་ཆ་ཁྱབ་ཀྱིས་ཁ་འདི་གནམ་མེད་ས་མེད་བདག་འཛིན་འཐབ་དགོ་ཟེར། ཏེ་ང་བཅས་ཀྱི་ཁ་འདི་ཨ་ནི་སྦེ་ཡོདཔ་འདི་ཁྱེད་ར་ནཱ་ཐེ་ཅིག་མནོ་བསམ་བཏང་མས། དང་པ་ར་མི་གཅིག་གིས་ཁ་ངན་པ་ཆུང་ཀུ་ཅིག་སླབ་འོང་། ད་ཡར་བླམ་གུ་ཁ་བཏང་ནི་ཨིན་རུང་ཆོས་གྲོགས་གུ་ཁ་བཏང་ནི་ཨིན་རུང་ཁ་ངན་པ་ཆུང་ཀུ་ཅིག་སླབ་པ་ཅིན་ཨ་ནི་གོ་མི་གི་མི་འདི་གིས་ཨ་ནི་གུ་ལས་ལོག་ལྟབ་གསུམ་ལྟབ་ཅིག་བཟོ་བཟོ་ཞིན་ན་དེ་བ་མེནམ་ཅིག་སྦེ་དེ་བ་འདྲོག་སི་སི་ཅིག་དེ་བ་སྦོམ་ཅིག་སྦེ་ཏེ་དེ་ལས་ཨ་ནི་བཟུམ་མའི་གི་ཁ་ངན་པ་ཅིག་སླབ། ཏེ་དེ་ལས་ད་སློབ་མའི་གི་ནང་ན་ལུ་དམ་ཚིག་འཁྲུགས། བླ་མའི་གི་ཐུགས་དཀྲུགས་སྦེ་སྦེ་ཏེ་ཨ་ནི་བཟུམ་སྦེ་ང་བཅས་ར་གི་ཁ་ངན་པ་འདི་གིས་ཏེ་རང་གིས་རང་འབད་དོ་མི་ཚོར་བར་གཞན་གྱིས་ཆུང་ཀུ་ཅིག་སླབ་ན་རང་གིས་སྦོམ་སྦེ་བཟོ་སྦེ་སྦེ་ཏེ་ཨ་ནི་སྦེ་འབད་ཡོད་གི། ད་རེས་ནངས་པ་དེ་སྦེ་ཏེ་དེ་ལས་བཟུམ་སྦེ་ཐོན་མས། ད་ཨ་ནི་འབད་ནི་འདི་གིས་རང་གི་ཁ་འདི་གནམ་མེད་ས་མེད་བདག་འཛིན་འཐབ་དགོ་ཟེར། ལས་ཟེར་མི་འདི་སྲབ་ནང་འཇམ་ཏོང་ཏོ་ཨིན། ང་བཅས་ནཱ་མི་ཚེ་འདི་ནང་ག་དེམ་ཅིག་སྡོད་ནི་ཡོད་ག་མི་ཤེས། ཏེ་དེ་ཅིག་བར་ན་རང་གིས་ཁ་ངན་པ་ཅིག་སླབ་བཤགས་པ་ཅིག་ཕུལ་མ་ཚུགས་སྦེ་སྦེ་རང་ཤི་སོཔ་འདྲཝ་ཅིག་འབད་བ་ཅིན་ཏེ་བར་ཆོས་གྲོགས་འདི་ཚུ་གི་དམ་ཚིག་འཁྲུགས་འཁྲུགས་པའི་གི་ཉེས་པ། ཡར་བླ་མའི་གི་ཐུགས་དཀྲུགས་དཀྲུགས་པའི་གི་ཉེས་པ། ཨ་ནི་ལས་བརྟེན་ཞིན་ན་རང་སྐྱེ་བ་དང་ཚེ་རབས་ཐམས་ཅད་དུ་ཏེ་ངན་སོང་གསུམ་དམྱལ་བ་ཡང་སྐྱེ་འོང་། ཡི་དྭགས་ལུ་ཡང་སྐྱེ་འོང་། དུད་འགྲོ་ལུ་ཡང་སྐྱེ་འོང་། ཏེ་དེ་བཟུམ་ཅིག་སྐྱེ་ཆི་བ་ཅིན་ཨ་མའི་ཁ་ལས་བསྐལ་པ་སྟོང་ཕྲག་སྟོང་ཕྲག་སྦེ་ཡར་ཐོན་མི་ཚུགས། ཏེ་ཨ་ནི་འབད་ནི་འདི་གིས་ང་གིས་སེམས་ཀྱིས་བཟོད་མ་ཚུགས་པར་ཁྱེད་ར་ཆ་ཁྱབ་ལུ་སླབ་ཨིན། ང་བཅས་གསང་སྔགས་ཀྱི་ཆོས་ཟེར་མི་འདི་ཁག་ཆེ་ཤོས་ར་དམ་ཚིག་འདི་ཨིན། ཁྱེད་ཀྱིས་ཨ་ནི་མནོ་བསམ་རྩ་ལས་མི་བཏང་། གསང་སྔགས་ཀྱི་ཆོས་འདི་ནང་ལུ་དམ་ཚིག་འདི་ཉམས་སོང་པ་ཅིན་ཁྱེད་ར་ཆ་ཁྱབ་མ་ཎི་བརྒྱ་སྦེ་བགྱང་། ཏེ་དགེ་བ་འབུམ་འབུམ་དུང་ཕྱུར་གྱི་བསོད་ནམས་ཀྱི་ཚོགས་བསགས། དམ་ཚིག་ཉམས་སོང་པ་ཅིན་ཕན་པ་འདི་བྱུང་མ་ལ་ཁག་ཨིན། དམ་ཚིག་ཟེར་མི་འདི་ཏེ་བླམ་གཅིག་གི་སློབམ་ཟེར། དཀྱིལ་འཁོར་གཅིག་གི་ལྷ་ཚོགས་ཟེར། བླམ་གཅིག་གི་སྐུ་མདུན་ལས་ཏེ་ཆོས་ཞུ་སྦེ་སྦེ་ད་ང་བཅས་ར་འབྲུག་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་འདི་གིས་རྫོང་ཁག་20་ནང་བྱོན་དབང་ལུང་ཁྲིད་མ་ཁྱེར་སྡོདཔ་གནང་སོང་། ང་བཅས་ག་ར་ཁོ་གི་སློབ་མ་ཨིན་པས། ད་ང་བཅས་ག་ར་ཁོ་གི་སློབ་མ་སྦེ་སྦེ་སྦེ་ཏེ་བླམ་གཅིག་གི་སློབམ་དཀྱིལ་འཁོར་གཅིག་གི་ལྷ་ཚོགས་ལུ་གྱུར་ཚར་ཡི། ཏེ་ཨ་ནི་བླམ་གཅིག་གི་སློབམ་དཀྱིལ་འཁོར་གཅིག་གི་ལྷ་ཚོགས་ལུ་གྱུར་ཚརཝ་ད་ལུ་ཏེ་ཁོང་ང་དང་གཅིག་ཁར་ལུ་མི་འཆམ། ཁོང་གིས་ང་ལུ་ཨ་ནི་སྦེ་སླབ་མས། ང་ཁོང་མི་གཞི་ར་མེད། ཁོང་འདི་ང་མིག་ཏོ་གིས་མ་མཐོང་རུང་ཡང་བཏུབ་པས་ཟེར་མི་གི་ཨ་ནི་བཟུམ་མའི་གི་བསམ་པ་ངན་པ་འདི་འཇིག་རྟེན་པའི་གི་སེམས་ཨིན། ཆོས་མ་ཁྱེར་སྡོདཔ་ཉན་ཞིན་ན་ཏེ་ཆོས་མ་ཁྱེར་སྡོདཔ་ཉམས་ལེན་འབད། ཆོས་མ་ཁྱེར་སྡོདཔ་ཁ་ཆེམས་སྦེ་བཏང་། ཏེ་རང་གི་ཁ་ཐུག་ལས་ཆོས་སྒྲུབ་པས་ཟེར་སླབ། བསམ་པ་ངན་པ་ཨ་ནི་བཟུམ་ཅིག་ཡོད་པ་ཅིན་དེ་ཡོད་ཕྱིན་ཆད་འདི་ང་བཅས་ཀྱི་དགེ་བ་འདི་གིས་ཕན་པ་སྦོམ་སྦེ་བྱུང་ར་མི་ཚུགས། ཏེ་སྐྱེ་བ་ཕྱི་མ་འདི་ག་ཅི་བཟུམ་ཅིག་ལུ་སྐྱེ་འོང་ག་མི་ཤེས། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་གནམ་མེད་ས་མེད་ནཱ་ཐེབས། ད་བླམ་གཅིག་གི་སློབམ་དཀྱིལ་འཁོར་གཅིག་གི་ལྷ་ཚོགས་སྦེ་ཞུ་ས་ཅིག་ལས་འབདན་གསང་སྔགས་ཀྱི་ཆོས་ཟེར་མི་འདི་ཏེ་ཨ་ནི་དཔེ་ཅིག་བཞག་ནི་ཡོད། ལྕགས་ཀྱི་དུམ་ཅིག་ནང་ལས་བཙུགས་བཏང་དོ་སྦུལ་ཅིག་བཙུགས་བཏང་དོ་བཟུམ་སྦེ་ཨིན་ཟེར། གསང་སྔགས་ཀྱི་ཆོས་འདི་ལྕགས་ཀྱི་དུམ་ཅིག་ནང་ལས་སྦུལ་ཅིག་བཙུགས་བཏངམ་འདྲཝ་ཅིག་འབད་བ་ཅིན་ཡང་ཡར་ལས་ར་ཐོན་འགྱོ་དགོ་པས། ཡང་རྒྱབ་ཤུགས་རྐྱབ་མར་ར་ཐོན་དགོ། ད་གཞན་ཁ་ལས་ཐོན་ཚུགས་མེད། ཨ་ནི་གི་འགྲོས་བཟུམ་སྦེ་གསང་སྔགས་ཀྱི་ཆོས་ཟེར་མི་འདི་ཏེ་ང་བཅས་ར་ཏེ་ཉམས་སུ་ལེན་ནི་ཅིག་འགོ་བཙུགས་ཤིག། བཙུགས་པའི་སྒང་ལས་ཡང་འཁོར་བ་འདི་ཁ་ལས་གྲོལ་ཏེ་ར་ཏེ་ཟང་ཐལ་སྦེ་ཏེ་དེ་ལས་དེ་སྦེ་ར་འགྱོ། ཡང་ཅིན་མར་འཁོར་བའི་གཏིང་རྡོ་ཏེ་དམྱལ་བ་ར་ཏེ་དེ་ལས་ལྷུང་ནི་ཨིན་ཟེར། ཨ་ནི་ག་ར་དམ་ཚིག་ཉམས་ཆག་འདི་གིས་ཨིན། ཏེ་ད་ལྟོ་ང་བཅས་ར་འཇིག་རྟེན་གྱི་ཁམས་ནང་ལུ་ནད་ཡམས་ལོ་ཟེར། མུ་གེ་ལོ་ཟེར། འཁྲུག་རྩོད་ལོ་ཟེར་མི་ཚུ་ཐོན་མི་ག་ར་ཏེ་ག་ཅི་ལས་བརྟེན་ཏེ་བྱུང་མི་ན་ཟེར་བ་ཅིན་ཨ་ནི་ཏེ་མ་མོ་འཁྲུག་སྐོང་འདི་ཚུ་ཁྱེད་ར་ཆ་ཁྱབ་ཀྱིས་ཏེ་དེ་ལས་མ་མོ་འཁྲུག་སྐོང་གི་ཉེས་དམིགས་དང་ཕན་པ་ཚུ་གོ་དགོ་འོང་། ཏེ་ཨ་ནཱ་ད་ལྟོ་ཏེ་དཔལ་ལྡན་དུད་སོལ་ལྷ་མོ་ཟེར་ཏེ་ཆོས་སྐྱོང་ཟེར་མི་ཚུ་ཡང་ང་བཅས་ར་ཆ་ཁྱབ་ཀྱི་སྐྱབས་དང་མགོན་ཨིན། ང་བཅས་ཀྱི་དཔུང་གཉེན་ཨིན་ཟེར་མནོ་བསམ་བཏང་མི་ཨིན། ཆོས་སྐྱོང་འདི་ཚུ་ང་བཅས་ཀྱི་སྐྱབས་དང་མགོན་ང་བཅས་ཀྱི་དཔུང་གཉེན་ང་བཅས་ཀྱི་ཕྲིན་ལས་སྒྲུབ་མི་ཅིག་ཨིན། དེ་འབདཝ་ད་ཆོས་སྐྱོང་ཟེར་མི་འདི་ནག་པོའི་གཤེད་ཟེར་དཀར་པོ་སྤྱོད་པའི་ལྷ་ཟེར་ཨ་ནི་སྦེ་ཡོད། ང་བཅས་ཀྱིས་ཏེ་དེ་ལས་ང་བཅས་ར་བླམ་དང་སློབ་མའི་བར་ན་སློབ་དང་སློབ་མའི་གི་བར་ན་མཆེད་གྲོགས་ནང་ཕན་ཚུན་ལུ་ཏེ་དམ་ཚིག་ཉམས་ཆག་ཅིག་བྱུང་འགྱོ་ཅི་འབད་བ་ཅིན་སོ་ཐར་སྡོམ་པའི་དམ་ཚིག་ཉམས་ཆག་བྱང་ཆུབ་སེམས་དཔའི་སྡོམ་པའི་དམ་ཚིག་ཉམས་ཆག་གསང་སྔགས་ཀྱི་དམ་ཚིག་ཉམས་ཆག་ཏེ་ཨ་ནི་ཚུ་བྱུང་འགྱོ་ཅི་འབད་བ་ཅིན་ཨ་ནི་དམ་ཚིག་ཉམས་ཆག་གི་འཁྲུག་པ་འདི་གིས་འཇིག་རྟེན་ནང་ཏེ་དེ་ལས་ལྷ་དང་བླ་མ་ཚུ་ཐུགས་འཁྲུགས། ཆོས་སྐྱོང་འདི་ཚུ་ཐུགས་ཁྲོས་ཏེ་འབད་ཞིན་ན་ཏེ་ཨ་ནི་དམ་ཚིག་ཉམས་ཆག་བྱུང་མི་གི་མི་འདི་ལུ་ཆོས་སྐྱོང་འདི་ཤན་པ་ཨིན་ཟེར། ནག་པོ་ནག་པོའི་གཤེད་ཟེར། ཏེ་ཆོས་དང་མཐུན་པ་སྦེ་འབད་བ་ཅིན་དཀར་པོ་སྤྱོད་པའི་གི་ལྷ་ཡང་ཁོང་གིས་འབདཝ་ཨིན་ཟེར། ཏེ་ཨ་ནི་གིས་ཏེ་མ་མོ་འདི་ཚུ་དམ་ཚིག་ཉམས་ཆག་ལས་བརྟེན་མ་མོ་འདི་ཚུ་འཁྲུགས། མ་མོ་འདི་ཚུ་འཁྲུགས་པའི་སྒང་ལས་འཇིག་རྟེན་གྱི་ཁམས་ནང་ལུ་ནད་ཡམས་མུ་གེ་འཁྲུག་རྩོད་འདི་ཚུ་ག་ར་ཨ་ནི་ལས་བརྟེན་ཏེ་སྦེ་བྱུང་སྟེ་འོང་མི། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ནམ་ར་འབད་རུང་གསང་སྔགས་ཀྱི་ཆོས་ཞུ། ཏེ་བླམ་ཅིག་གི་སློབ་དཀྱིལ་འཁོར་ཅིག་གི་ལྷ་ཚོགས་སྦེ་གྱུར་ཚར་ཞིནམ་ལས་ཏེ་ད་ང་བཅས་ཀྱིས་ནམ་ར་འབད་རུང་དག་སྣང་སྦྱང་དགོ། ད་ཡང་རྒན་ཤོས་ཅིག་ཨིན་མས་ག། ཏེ་རང་གི་ཏེ་གུས་ཞབས་ཀྱི་སྒོ་ལས་འབད་ཞིན་ན་རང་གི་ཕམ་བཟུམ་སྦེ་ཏེ་མ་རྒན་ཤོས་ཅིག་ཨིན་མས་ག། ཏེ་རང་གི་བུ་ཚུ་བཟུམ་ཅིག་སྦེ་ཏེ་དེ་ལས་བྱམས་བརྩེ་བསྐྱེད་དགོ། རང་དང་མཉམ་མཉམ་ཅིག་ཨིན་པ་ཅིན་སྤུན་སྤུན་ཆ་བཟུམ་སྦེ་ག་ར་ལུ་དག་སྣང་ཆེ་ཏོག་ཏོ་འབད་ཞིན་ན་ཏེ་ཨ་ནི་སྦེ་འབད་དགོ། ཨ་ནི་སེམས་འདི་ར་ཧིང་སངས་ས་སེམས་འདི་ར་དྭངས་འཕྲོས་འཕྲོས་སེམས་འདི་ར་ཕན་པའི་གི་སེམས་ཅིག་ཨ་ནི་བཟུམ་ཅིག་གུ་ལུ་གོམས་ཤེས་ཡར་སོངམ་འདྲཝ་ཅིག་འབད་བ་ཅིན་ཆོས་ཟེར་མི་འདི་ཨ་ནི་ལས་ལྷགཔ་ཅིག་མེད། ག་ཅི་ར་འབད་རུང་ཕན་པ་ཡང་ཆེ་དྲགས་དགེ་བ་ཡང་ཆེ་དྲགས་ཨིན། ཏེ་ཨ་ནི་ཚུ་ཁྱེད་ར་ཆ་ཁྱབ་ཀྱིས་སེམས་ཁར་བཞག་སྟེ་སྦེ་སྤང་བླང་ཚུལ་དང་མཐུན་པ་སྦེ་མཛད་གནང་ཟེར་ཞུ་ནི།